བཟང་པོ། ཨ་སྐུ་གཟུགས་བཟང་པོ། བཞུགས་བཞུགས་ལགས། ཡ། བསོད་ནམས། སློབ་དཔོན་མཚམས་པ་ལུ་སྤྲེའུ་སྒྲོམ་ཅིག་ཆུམ་ཅིག་སྤོས་ཅིག་སྦེ་བསྐྱལ་དགོ་པས། ཏེ་ཚུགས་པ། གཟུགས་མ་བདེཝ་འདྲས་པ། ཨིན་ལགས། ག་ཅི་ཁེ་ནི་ཅིག་ལས་དགོ་ཨ་ཙི་ཅིག་ན་ལགས། དྲོད་པ་ཨ་ཙི་རྐྱབ་མས་ལགས། དྲོད་པ་ཨ་ཙི་རྐྱབ་མས། ཡ་ཡ། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། བདག་གིས་སྦྱིན་སོགས་བགྱིས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག། སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ། ལགས་སོ། བཀའ་དྲིན་ཆེ་ཡི་ལགས། སློབ་དཔོན་མཚམས་པ་ད་རིས་ནཱ་བྱོན། རའུ་འདི་གིས་ལག་ལེན་འཐབ་པའི་ཕན་པ་ཚུ་ག་རའུ་འདི་གི་སྦྱིན་བདག་འདི་ལུ་ཐོབ་བཅུག་ཅིག། བགེགས་རིགས་སྟོང་ཕྲག་བརྒྱད་ཅུ་ཞི་བ་དང་། མི་མཐུན་གནོད་པའི་རྐྱེན་རྣམས་སྒྲོལ་བ། མཐུན་པ་སྒྲུབ་བཀྲ་ཤིས་བདེ་ཅན་ལྡན་ཏེ་བདེ་ལེགས་ཤོག། གཞན་སྐྱེ་བོ་འདི་ཉིད་ལ། མི་མཐུན་ཕྱོགས་རྣམས་ཞི་བ་དང་། ཚེ་རིང་ནད་མེད་པའི་རྟག་ཏུ་བདེ་བ་ཐོབ་པར་ཤོག། ཡ། ཁྱེད་ར་གནོད་པ་ག་ནི་ཡང་མེད་སྨ་རེ། བཀའ་དྲིན་ཆེ་ལགས། ཧིང་སངས་ས་སྦེ་དྲག་ཚུགས་ཡི། ད་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་རིས་ང་ར་མར་འཛོམས་འདུ་ཅིག་ཡོད་པས་ལགས། ཏེ་ཨ་ནཱ་ལུ་ཅིག་འགྱོ་ནི་སྦེ་ཨིན་ལགས། ཡ་ཡ། བཀའ་དྲིན་ཆེ་ལགས། ཁྱེད་ར་འཛོམས་འདུ་ནང་འགྱོ་རུང་གནོད་པ་ག་ནི་ཡང་མེད་སྨ་རེ། ལགས་སོ་ལགས། བཀའ་དྲིན་ཆེ་ཡི་ལགས། ཀི་ལ་ཕི་ད། ཁྱོད་སློབ་དཔོན་མཚམས་པ་ལུ་གསོལ་ཇ་ཅིག་ལེགས་ཤོམ་སྦེ་དྲངས། ཡ་བསོད་ནམས། ང་དང་གཅིག་ཁར་འགྱོ་གེ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། ཁྱོད་ད་རིས་ག་ར་ནཱ་འོང་ནུག་སྨོ། ང་ཨཔ་མཚམས་པ་བྱ་བཞིན་ཞིག། འོག་མིན་ཆོས་ཀྱི་དབྱིངས་ཀྱི་ཕོ་བྲང་དུ། དུས་གསུམ་སངས་རྒྱས་ཀུན་གྱི་ངོ་བོ་ཉིད། རང་སེམས་ཆོས་སྐུ་མངོན་སུམ་དུ། རྩ་བའི་བླ་མའི་ཞལ་དུ་མཆོད་པ་འབུལ། ཁྱེད་ར་འཐུང་ས་མ། བཀའ་དྲིན་ཆེ་མས་ལགས་ཨཔ་མཚམས། ད་རིས་འཛོམས་འདུ་འདི་ག་ཅིའི་སྐོར་ལས་ཨིན་ན། ཏེ་དང་ཕུ་ཨིན་གོང་ལས་ར་ཏེ་ང་བཅས་ར་ཕམ་འདི་ཚུ་གི་སྐབས་ལུ་ཏེ་ང་བཅས་ར་གི་ལྷ་སྲུང་གསོལ་ནི་ཏེ་ང་བཅས་ར་གི་ཡུལ་ལྷ་ཏེ་གནས་བདག་གཞི་བདག་འདི་ཚུ་ལུ་ཏེ་རོགས་དང་ཕུ་ཕམ་འདི་ཚུ་གིས་ཏེ་ཞྭ་ནོར་རེ་བཙུགས་ཏེ་མ་འདྲཝ་ཏེ་རོགས་ལེ་ཤ་ཅིག་ར་ཏེ་རྒྱས་ཤིང་རྒྱསཔ་སྦེ་ལེ་ཤ་ཅིག་ར་འབད་ནི་འདུག། ཏེ་དེ་ལས་བརྟེན་ཏེ་གིས་ད་རིས་མ་པ་ང་བཅས་ཨ་ཙི་ཅིག་ང་བཅས་ར་ཆ་ཁྱབ་ཀྱིས་ཏེ་ཨ་ཙི་ཅིག་ལེགས་ཤོམ་སྦེ་འབད་མ་ཚུགས་པར་ཏེ་ཨ་ནི་ལོ་ངོ་མང་རབས་ཅིག་ཡར་སོང་ལས་བརྟེན་ཏེ་གིས་ཏེ་ང་རའི་གི་བསམ་འཆར་ལས་འབད་བ་ཅིན་ཏེ་ཨ་ནི་ཨ་ཙི་ཅིག་ལྷ་སྲུང་འདི་ཚུ་ལེགས་ཤོམ་སྦེ་གསོལ་མ་ཚུགས། དེ་སྦེ་འབདཝ་ད་ལུ་ཏེ་ཨ་ཙི་ཅིག་ཏེ་ཁོང་ཁྲོ་མེན་ན་ཟེར་ནི་གི་དོགས་པ་རེ་ཡང་ང་ར་ལས་ཁ་ཐུག་ལས་ཆགསཔ་ཨིན་མས་ཟེར་ཞུ་ནི། ཏེ་དེ་དང་གཅིག་ཁར་ལུ་ཏེ་དེ་ལས་ང་བཅས་ར་གི་རྟ་པའི་ལོ་ཐོག་ར་འབད་རུང་ཏེ་ནད་མུ་གེ་འདི་ཚུ་ལུ་འབད་རུང་ཏེ་ང་བཅས་ར་གི་རྟ་ནོར་སེམས་ཅན་ག་ར་འབད་རུང་ཏེ་ང་བཅས་ར་གི་མི་ཆེ་འབྲིང་ཆུང་གསུམ་ག་ར་ལུ་ནད་སྦོམ་ལས་རིམ་གྲོ་ཟེར་སླབ་དོ་བཟུམ་ཆུ་སྦོམ་ལས་གཡུར་བ་ཟེར་སླབ་དོ་བཟུམ་ཨིན་གོང་ལས་ར་ཏེ་ཇ་ནུ་ཝ་རི་བཙུགས་པའི་གི་ལོ་སར་རེ་འདུག། ཏེ་ད་རུང་ར་ལོག་སྟེ་གི་ར་ང་བཅས་ར་ཏེ་དབྱར་རི་ལོ་ལྟར་བཞིན་དུ་བཙུགས་པ་ཅིན་ཏེ་ག་དེ་སྦེ་འཚམས་སྦེ་གོ། འདི་འདི་ཨིན་ལགས། ང་བཅས་ར་ནཱ་ཏེ་ཡུལ་འདི་ནང་ལུ་ང་བཅས་ར་གིས་འབད་གེ་ཟེར་སླབ་ད་ང་བཅས་ར་མ་ཤེས་མ་མཐོང་སྦེ་ཏེ་ར་ཁོང་གིས་སྐྱིད་སྡུག་དེ་སྦེ་གཟིགས་མི་འདི་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ང་བཅས་མང་ཁ་ལས་ཏེ་ཤ་མེད་གཡག་ཅིག་བསྟེན་དགོ་སྨོ་ལགས། གཡག་བསད་མི་ཅིག་བསྟེན་དགོ་འདྲས་སྨོ་ལགས། འོ་ཏེ་གཡག་བསད་མི་ཅིག་ཏེ་བསྟེན་ར་བསྟེན་དགོ་པས། ཏེ་ཁྱོད་མང་ཁ་ལས་ཏེ་ཁ་སླབ་སྦེ་གཡག་བསད་མི་ཅིག་ཐོན་མི་ཡོད་ག། ཡ་དུས་ཅི་ཁྱོད་ཁ་ཐུག་ལས་གཡག་འདི་མ་ཐོན་ཏེ་བསད་མི་མེད་སྦེ་འབད་བ་ཅིན་ཏེ་དུས་ཅི་གཡག་འདི་ང་ར་ལས་ཁ་སླབ་སྦེ་ཐོན། ཏེ་བསད་མི་འདི་ང་རའི་གི་བུ་བསོད་ནམས་འདི་བསྟེན། ཏེ་དུས་ཅི་ང་ར་བཟུམ་སྦེ་སང་ཕོད་ལས་ལོ་ལྟར་བཞིན་དུ་ཁྱོད་དམངས་ཀྱིས་སྦེ་ཏེ་བཀོ་རྐྱབ་སྦེ་ཏེ་ང་ར་བཟུམ་སྦེ་འབད་དགོ་འོང་ཟེར་སླབ་ནི་སྦེ་ཨིན། ཁྱོད་ཁ་ཐུག་ལས་མ་བཏུབ་མི་དགོ་ཤིག། སྦྱིན་པ་སྟོབས་ཀྱིས་སངས་རྒྱས་ཡང་དག་འཕགས། མི་སེང་གེ་སྦྱིན་པའི་སྟོབས་ཐོབ་སྟེ། སྙིང་རྗེ་ཅན་གྱི་གྲོང་ཁྱེར་འཇུག་པ་ན། སྦྱིན་པ་སྟོབས་ཀྱིས་ཚེ་ཡང་འཕེལ་བར་ཤོག། ཚུལ་ཁྲིམས་སྟོབས་ཀྱིས་སངས་རྒྱས་ཡང་དག་འཕགས། མི་སེང་གེ་ཚུལ་ཁྲིམས་སྟོབས་ཐོབ་སྟེ། སྙིང་རྗེ་ཅན་གྱི་གྲོང་ཁྱེར་འཇུག་པ་ན། ཚུལ་ཁྲིམས་སྟོབས་ཀྱིས་ཚེ་ཡང་འཕེལ་བར་ཤོག། བཟོད་པ་སྟོབས་ཀྱིས་སངས་རྒྱས་ཡང་དག་འཕགས། མི་སེང་གེ་བཟོད་པ་སྟོབས་ཐོབ་སྟེ། སྙིང་རྗེ་ཅན་གྱི་གྲོང་ཁྱེར་འཇུག་པ་ན། བཟོད་པ་སྟོབས་ཀྱིས་ཚེ་ཡང་འཕེལ་བར་ཤོག། བརྩོན་འགྲུས་སྟོབས་ཀྱིས་སངས་རྒྱས་ཡང་དག་འཕགས། མི་སེང་གེ་བརྩོན་འགྲུས་སྟོབས་ཐོབ་སྟེ། བཀའ་དྲིན་ཆེ་ལགས། སྙིང་རྗེ་ཅན་གྱི་གྲོང་ཁྱེར་འཇུག་པ་ན། བརྩོན་འགྲུས་སྟོབས་ཀྱིས་ཚེ་ཡང་འཕེལ་བར་ཤོག། བསམ་གཏན་སྟོབས་ཀྱིས་སངས་རྒྱས་ཡང་དག་འཕགས། མི་སེང་གེ་བསམ་གཏན་སྟོབས་ཐོབ་སྟེ། སྙིང་རྗེ་ཅན་གྱི་གྲོང་ཁྱེར་འཇུག་པ་ན། བསམ་གཏན་སྟོབས་ཀྱིས་ཚེ་ཡང་འཕེལ་བར་ཤོག། ཤེས་རབ་སྟོབས་ཀྱིས་སངས་རྒྱས་ཡང་དག་འཕགས། མི་སེང་གེ་ཤེས་རབ་སྟོབས་ཐོབ་སྟེ། སྙིང་རྗེ་ཅན་གྱི་གྲོང་ཁྱེར་འཇུག་པ་ན། ཤེས་རབ་སྟོབས་ཀྱིས་ཚེ་ཡང་འཕེལ་བར་ཤོག། ཨ་རྟག་ར་ཆོས་ཀྱི་སྐོར་ལས་སླབ་ནི་འདི་ཁྱོད་སུན་དོ་འོང་། ད་རིས་གཡག་ཅིག་དང་བུཚ་ཅིག་གི་སྐོར་ལས་སྲུང་ཅིག་བཏང་ལགས། གཡག་ལུ་སྲུང་ཡོདཔ་རེ། ཡོད་པ་ག་ཅི་མེན་ནི་ས། གཡག་ཅིག་དང་བུཚ་ཅིག་སྐོར་ལས་ཡོད་པ་ཏེ། ཧེ་མ་ཧེ་མ། ཧེ་མ་ཟེར་རུང་གནམ་མེད་ས་མེད་ཀྱི་ཧེ་མ་ར་ཡང་མེན་པས། ང་བཅས་ནོར་བྱང་ས་ཅིག་ནང་ཨཔ་ཅིག་དང་ཨམ་ཅིག་ཡོདཔ་མས། མ་པ་རང་སོའི་ཚེ་སྔ་མའི་ལས་ཨིནམ་འདྲས། ཨམ་འདི་གིས་ཨ་ལུ་བུ་ཅིག་སྐྱེས་ཚརཝ་ཅིག་མོ་གྱོངས་སོཔ་མས། བསམ་གཏན། ཝ། ཨོམ་ཅིག་ཡ་ཡ། ཅི་ཅི་ཡ་བསམ་གཏན། བསམ་གཏན། མ་པ་ཨ་ལུ་འདི་ཁོ་ར་ཨའི་གི་ཨོམ་འཐུང་ནི་མ་ཐོབ་རུང་དཀོན་མཆོག་གསུམ་གྱི་ནང་ནས་ཨའི་ཅིག་རང་བཞིན་གྱིས་ཁོ་འོངམ་མས། འདི་ག་དེ་སྦེ་ཟེར་བ་ཅིན་དེ་ཚེ་གི་ཉིནམ་ར་ཡ་ཨའི་ཅིག་གིས་ཕྲུ་གུ་ཅིག་བཙའ་སྦེ་ཕྲུ་གུ་འདི་ཤི་སོཔ་མས། བུཚ་འདི་ཁོ་ར་ཁ་ཅིག་ཁ་ཐུག་ཨིནམ་འདྲས། ཨ་ནི་གཡག་འདི་གིས་ཨོམ་བྱིན་བྱིན་སོ་སོཝ་མས། ཏེ་ཨཔ་འདི་གིས་བུཚ་འདི་གི་མིང་ཡང་བསམ་གཏན་ཟེར་བཏགས་བཏགསཔ་མས། ཚར་གཅིག་འབདཝ་ད་ཁོ་ར་གཡག་ཨའི་འདི་གིས་རྣམ་རྟོག་ལངས་སི་སི་སྦེ་དོ་རུང་ཕྲུ་གུ་ཅིག་བཙའ་བཞག་པས།